གསོ་བའི་ལྷན་ཁག་གི་འོག་ལུ་ཡོད་པའི་ནང་སྨན་ཞབས་ཏོག་ལས་ཁུངས་ཀྱི་ཁ་ཐུག་ལས་འབུ་ནད་མེད་པའི་ནད་གཞི་བཀག་ཐབས་དང་སྲོག་རླུང་འཁྲུགས་པ་ལས་བྱུང་བའི་སེམས་ཁམས་ཀྱི་ནད་གཞི་སེལ་ཐབས། དེ་ལས་ནད་ཅན་ཚུ་ལུ་ནད་གཞི་བཅོས་ཐབས་ཀྱི་དོན་ལུ་གསོ་རིག་ཞི་གནས་དང་ལུས་སྦྱོང་འགོ་བཙུགས་ཡོདཔ་ཨིན། གསོ་རིག་ཞི་གནས་དང་ལུས་སྦྱོང་འདི་འཇུ་མི་ཕམ་རྣམ་པར་རྒྱལ་བའི་བཀའ་འབུམ། གསོ་རིག་སྙིང་ནོར་གཅེས་བཏུས་དང་གཡུ་ཐོག་སྙིང་ཐིག་གི་རྩ་རླུང་འཕྲུལ་འཁོར་ཚུ་ལུ་གཞི་བཞག་ཞིནམ་ལས་གསོ་བ་རིག་པའི་དགོངས་དོན་དང་མཐུན་པའི་ལག་ལེན་འཐབ་དོ་ཡོདཔ་ཨིན། གསོ་རིག་ཞི་གནས་དང་ལུས་སྦྱོང་ཟེར་དོན་ཚན་གཉིས་ཡོད་པའི་གི་ནང་ལས་དང་པ་ར་གསོ་རིག་ཞི་གནས་འདི་སྤྱན་འབུལ་ཕུལ་ནི། ཞི་གནས་འདི་མ་སྒོམ་མི་གི་ཧེ་མ་བཀྲ་ཤིས་བརྩེགས་པ་ཅིག་བཏང་དགོ། དེ་ལས་རྐངམ་སྐྱིལ་ཀྲུང་སྦེ་སྡོད་དེ་གི་སྦེ་རང་གི་སྙིང་ཁ་ལས་འོད་ཟེར་མཐིང་ཁ་ཅིག་འཕྲོས་ཏེ་གི་སྦེ་ཏེ་འོད་ཟེར་འདི་ཕར་ཤར་ཕྱོགས་བཻ་ཌཱུརྱའི་ཞིང་ཁམས་ལུ་ཏེ་སངས་རྒྱས་སྨན་གྱི་བླ་མའི་གི་ཐུགས་ཁར་ཕོག་པའི་གི་དམིགས་པ་བསྐྱེད་དགོ་ཟེར་ཞུ་ནི། དེ་ལས་ཨ་ནཱ་ཐུགས་ཁར་ཕོག་པའི་གི་དམིགས་པ་བསྐྱེད་ཞིནམ་ད་ལས་དེ་ལས་སངས་རྒྱས་ཀྱིས་སྔོན་སྨོན་ལམ་ཆེན་པོ་12་བཏབ་བཞག་མི་འདི་ཚུ་ཐུགས་ཁར་དྲན་ཏེ་གི་སྦེ་ཏེ་དེ་ལས་ཕར་ལས་འོད་ཟེར་ལོག་སྟེ་གི་སྦེ་འོད་ཟེར་མཐིང་ཁ་འདི་ཤར་ཕྱོགས་བཻ་ཌཱུརྱའི་ཞིང་ཁམས་ལས་ཚུར་ད་འཕྲོས་པའི་སྐབས་སུ་ལུ་ཏེ་དེ་ལས་རང་དང་སེམས་ཅན་ཐམས་ཅད་ག་ར་གི་གཟུགས་ཁ་ལུ་ཏེ་འོད་ཟེར་འདི་ཕོགཔ་ད་དེ་ལས་སངས་རྒྱས་སྨན་གྱི་བླ་མ་གི་འོད་ཟེར་འདི་ལུ་བརྟེན་ཏེ་གི་སྦེ་རང་གི་གཟུགས་ཁ་ལུ་ཡོད་པའི་གི་ནད་དང་གདོན་སྒྲིབ་པ་འདི་ཚུ་ག་ར་དཔེ་འབད་བ་ཅིན་བ་མོ་ཆགས་སྡོད་མི་འདི་ལུ་ཉི་མའི་འོད་ཟེར་ཕོགཔ་ད་ལུ་ཞུ་འགྱོ་དོ་བཟུམ་མའི་གི་ཏེ་རྣམ་པ་སྦེ་སྒོམ་དགོ་ཟེར་ཞུ་ནི་ལགས། དེ་ལས་སངས་རྒྱས་སྨན་བླ་གི་གཟུངས་སྔགས་འདི་ཏེ་བརྒྱ་དང་སྟོང་རང་གི་དུས་ཚོད་དང་བསྟུན་ཏེ་བགྱང་ཞིནམ་ལས་ཏེ་དེ་ལས་གསོ་རིག་ཞི་གནས་འདི་སྒོམ་ནི་འགོ་བཙུགས་ནི། གསོ་རིག་ཞི་གནས་འདི་མ་སྒོམ་པའི་གི་ཧེ་མ་ལུས་རྣམ་སྣང་ཆོས་བདུན་སྦེ་སྡོད་དགོ། སྤྱིར་བཏང་རྣམ་སྣང་ཆོས་བདུན་གྱི་ཕན་ཡོན་དང་དགོས་པ་འདི་ཚུ་ནང་ཆོས་ལས་བསམ་གྱིས་མི་ཁྱབ་པ་གསུངས་ཏེ་ཡོད་རུང་ད་ལྟོ་ང་གིས་གསོ་བ་རིག་པའི་གི་གཞུང་ལྟར་དུ་གསུངས་ཏེ་ཡོད་པའི་གི་ཕན་ཡོན་དང་དགོས་པ་འདི་ཚུ་ཞུ་ནི། དང་པ་ར་རྐངམ་རྡོ་རྗེ་སྐྱིལ་ཀྲུང་སྦེ་སྡོད་མི་འདི་གིས་ཐུར་སེལ་རླུང་ཟིན་པ་ལུ་བརྟེན་ཏེ་གི་སྦེ་ཏེ་ཐུར་སེལ་རླུང་དང་འབྲེལ་བའི་གི་ནད་གཞི་འདི་ཚུ་བཀག་ཚུགསཔ་ཟེར་གསུངས་ཏེ་འདུག། ལགཔ་གཉིས་མཉམ་བཞག་ལྟེ་བའི་གི་འོག་ལུ་བཞག་མི་འདི་གིས་ཏེ་མེ་མཉམ་གྱི་རླུང་ཟིནམ་ཨིན་ཟེར་མས། མེ་མཉམ་གྱི་རླུང་ཟེར་མི་འདི་ཕོ་བའི་མེ་དྲོད་ཀྱི་ལཱ་འབད་མི་གི་རླུང་ཅིག་ཨིན། ཏེ་ཨ་ནི་འབད་ནི་འདི་གིས་ཏེ་ཕོ་བའི་གི་མེ་དྲོད་འདི་ཚུ་ལེགས་ཤོམ་སྦེ་སྲུང་ཚུགསཔ་ཨིན་ལགས། སྒལ་ཚིགས་མདའ་བཟུམ་སྦེ་ཕྲང་མི་འདི་གིས་སྲོག་འཛིན་གྱི་རླུང་ཟིན་མི། སྲོག་འཛིན་གྱི་རླུང་ཟེར་མི་འདི་ང་བཅས་ར་གི་སེམས་མནོ་བསམ་བཏང་ནི་གི་ལཱ་འབད་མི་ཅིག་ཨིན། ཏེ་གཟུགས་དྲངམ་ད་ར་རྩ་དྲང་། རྩ་དྲངམ་ད་ར་ཁམས་དྲང་། ཁམས་དྲངམ་ད་ར་རླུང་དྲང་། ཏེ་རླུང་འདི་ང་བཅས་ར་གི་གཟུགས་ཁ་ལས་ཕར་ལེགས་ཤོམ་སྦེ་འཁོར་རྒྱུག་ལེགས་ཤོམ་འབད་ཚུགས་པ་ཅིན་དྲང་པོ་བཞིའི་རྟེན་འབྲེལ་སྦེ་ཏེ་རླུང་འདི་ཚུ་རང་གནས་སུ་ཚུད་པ་ལུ་བརྟེན་ཏེ་གི་སྦེ་སེམས་ཁམས་ཀྱི་ན་ཚ་འདི་ཚུ་མ་ཐོབ་པར་བཀག་ཐབས་འབད་ཚུགསཔ་ཨིན། ཕྱག་རྟགས་རྒོད་གཤོག་བཟུམ་སྦེ་བརྐྱང་མི་འདི་གིས་ཁྱབ་བྱེད་ཀྱི་རླུང་ཟིནམ་ཨིན། ཁྱབ་བྱེད་ཀྱི་རླུང་ཟིན་པ་ལུ་བརྟེན་ཏེ་གི་སྦེ་རང་གི་གཟུགས་ཁ་ལུ་རླུང་གི་ནད་གཞི་འདི་ཚུ་ཐོབ་ནི་ཉུང་སུ་སྦེ་འགྱོཝ་ཨིན། ཨོལ་ལྐོག་ཨ་ཙི་བཀུག་མི་འདི་གིས་གྱེན་དུ་རྒྱུ་བའི་རླུང་ཟིན་ཏེ་གི་སྦེ་མི་རྟོག་པ་སྐྱེཝ་ཨིན། ལྕེ་ཡ་རྐན་ལུ་ཨ་ཙི་ཙི་སྦྱར་ཏེ་ཡོད་མི་འདི་གིས་ཏེ་ང་བཅས་ར་སྒོམ་རྐྱབ་པའི་གི་སྐབས་སུ་ལུ་སྐྱོན་མ་སྐམ་ནི་གི་དགོས་པ་འདི་ཚུ་ཡོདཔ་ཨིན། མིག་ཏོ་ལྷ་པ་གི་རྩེ་ལུ་བལྟ་མི་འདི་གིས་རིག་པ་གསལ་ནི་དང་དམིགས་པ་ལེགས་ཤོམ་སྦེ་བཟུང་ཚུགས་པའི་གི་དགོས་པ་ཡོདཔ་ཨིན། ད་གསོ་རིག་ཞི་གནས་འདི་སྒོམ་པའི་གི་སྐབས་སུ་ལུ་དམིགས་པའི་གི་རྟེན་ཅིག་དགོཔ་ལས་རང་གི་སྙིང་ཁ་ཡིག་འབྲུ་ཨ་དཀར་པོ་འོད་ཀྱི་གོང་བུ་འདི་ལུ་སེམས་མ་ཡེངས་པར་དམིགས་པ་གཏད་དེ་སྒོམ་ནི། དང་པོའི་གི་སྐབས་སུ་སྒོམ་ཡུན་ཐུང་སུ་སྦེ་སྒོམ་ཐུན་གྱངས་ཁ་མང་སུ་སྦེ་སྒོམ་དགོཔ་ཨིན། ཧེ་མ་སྒོམ་པའི་གི་སྐབས་སྐར་མ་5་ལས་10་དང་རིམ་པ་བཞིན་དུ་སྒོམ་ཡུན་རིངམོ་སྦེ་སྒོམ་དགོ། གསོ་རིག་ཞི་གནས་འདི་རང་གིས་ག་དེ་དྲག་དྲག་རྩ་འགེངས་ཏེ་སྒོམ་ཚུགས་པ་ཅིན་ཡུདཔ་ཅིག་ཁ་ལས་བྱང་བ་ཚུད་དེ་དུས་ཡུན་རིངམོ་སྦེ་སྒོམ་ཚུགསཔ་ཨིན། སྤྱིར་བཏང་ཞི་གནས་ཚད་ལྡན་ཅིག་སྒྲུབ་ནི་གི་བསམ་པ་ཡོད་པ་ཅིན་བླམ་བསྟེན་ཞིནམ་ལས་གནས་དབེན་པ་ཟེར་གངས་ཁྲོད་དང་རི་ཁྲོད་འགྲིམས་ཏེ་སྒོམ་ཚུགས་པ་ཅིན་རབ་ཨིན། ཨིན་རུང་གསོ་རིག་ཞི་གནས་འདི་སྒོམ་གྱི་སྔོན་འགྲོ་ཙམ་ཅིག་ཨིནམ་ལས་མི་རྒན་གཞོན་བར་གསུམ་ག་ར་གིས་ལག་ལེན་འཐབ་ཚུགས་ཟེར་ཞུ་ནི། དོན་ཚན་གཉིས་པ་གསོ་རིག་ལུས་སྦྱོང་གི་སྐོར་ལས་སྤྱན་འབུལ་ཕུལ་ནི། གསོ་རིག་ལུས་སྦྱོང་ནང་ལུ་སྔོན་འགྲོ་གི་ལུས་སྦྱོང་ལེའུ་གཉིས། དེ་ལས་སེམས་ཁམས་ཀྱི་ནད་གཞི་ལུ་ཕན་པའི་གི་ལུས་སྦྱོང་ལེའུ་བརྒྱད། ནད་གཞི་སེལ་ཐབས་ཀྱི་ལུས་སྦྱོང་ལེའུ་13་སྦེ་བསྡོམས་ཏེ་ལུས་སྦྱོང་ལེའུ་32་དེ་ཅིག་ཡོདཔ་ཨིན། ལུས་སྦྱོང་མ་འབད་བའི་གི་ཧེ་མ་གཟུགས་དྲོད་བརྟག་ཞིནམ་ལས་དངོས་གཞི་ལུས་སྦྱོང་གི་དོན་ལུ་གྲ་སྒྲིག་འབད་ནི་གི་ལུས་སྦྱོང་ལེའུ་གཉིས་འབད་མི་ཅིག་ཡོད། དེ་ཡང་སྔོན་འགྲོ་ལུས་སྦྱོང་ལེའུ་གཉིས་དེ་ལས་དང་པོ་དེ་རྩོལ་བཅའ་དང་པ་ཟེར་སྨན་བླ་རྒྱུད་སྡེ་དེ་སྤྱན་འབུལ་ཕུལ་ནི། ལུས་སྦྱོང་འབད་བའི་སྐབས་ནམ་ར་འབད་རུང་དབུགས་དེ་ལྷ་པ་ནང་ལས་བཏང་ནི། སེམས་བག་ཡངས་ཤོར་ནི་མི་འོང་། ལུས་སྦྱོང་འབད་ནི་གི་དུས་ཚོད་དེ་དྲོ་པ་དང་ཕྱི་རུ་འབད་དགོཔ་ཨིན། ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གིས་ལུས་སྦྱོང་འབད་བ་ཅིན་མགོ་མཇུག་ལོག་སྟེ་འབད་བའི་ལུས་སྦྱོང་དེ་ཚུ་འབད་མི་བཏུབ། ད་སྔོན་འགྲོ་ལུས་སྦྱོང་རྩོལ་བཅའ་གཉིས་པ་དེ་སྤྱན་འབུལ་ཕུལ་ནི། ལུས་སྦྱོང་འདི་མི་རྒན་གཞོན་བར་གསུམ་ག་ར་གིས་རྩེ་བཏུབ་པའི་ཁར་རྩེ་སའི་གི་ས་གོ་དེ་ཡང་ས་གོ་ཡངས་ཏོག་ཏོ་དང་སྤང་ཉམས་དགའ་ཏོག་ཏོ་ཚུ་ནང་རྩེ་བ་ཅིན་ལེགས་ཤོམ་ཨིན། ཁྱིམ་ནང་ལུ་རྩེ་བ་ཅིན་ཁང་མིག་སྒོ་ཡངས་ཁྲོལ་ཁྲོལ་སྦེ་རླུང་འགྱོ་ས་ཡོདཔ་སྦེ་དགོ། ལུས་སྦྱོང་མ་འབད་བའི་གི་ཧེ་མ་གཟུགས་འཁྱུ་ཚུགས་པ་ཅིན་ཕན་ཡོན་ཆེ། ལུས་སྦྱོང་འདི་ཆབ་གསང་རྒྱས་བསྡུས་བསྡམས་ཏེ་འབད་མི་བཏུབ། གསོ་རིག་ལུས་སྦྱོང་དབྱེ་བ་གཉིས་པ་མི་ན་བ་གནས་པའི་གི་ལུས་སྦྱོང་ཟེར་མི་འདི་ལུ་ལེའུ་བརྒྱད་ཡོདཔ་ཨིན། མི་ན་བ་གནས་པ་ཟེར་མི་འདི་ནད་གཞི་མེད་མི་མི་འདི་ཚུ་གིས་འབད་ནི་གི་ལུས་སྦྱོང་ཨིན། ལེའུ་བརྒྱད་ཡོད་པའི་གི་ནང་ལས་དང་པ་མི་འཆི་བ་གི་ལུས་སྦྱོང་འདི་སྤྱན་འབུལ་ཕུལ་ནི། མི་ན་བ་གནས་པའི་གི་ལུས་སྦྱོང་འགོ་བཙུགས་པའི་གི་སྐབས་སུ་ལུ་རླུང་རོ་བསལ་དགོ། རླུང་རོ་བསལ་ཚར་ཞིནམ་ལས་དབུགས་ཡར་འཐེན་སྦེ་ཏེ་ལགཔ་འདི་ཕུག་སྟེ་གི་སྦེ་མིག་ཏོ་ཕྱ་ནི། ཨ་ནི་བཟུམ་སྦེ་ར་ཚར་གསུམ་འབད་དགོ། ཚར་གསུམ་ཙོག་སྡོད་དེ་འབད་ཞིནམ་ལས་དེ་ལས་ཡར་ལོང་སྟེ་གི་སྦེ་གཟུགས་མགུ་ལས་མར་རྐངམ་རྟིང་མ་ཚུན་ཚོད་ཕྱ་དགོ། ཚར་གསུམ་རྫོགསཔ་ཅིག་ས་སྡོད་དེ་གི་སྦེ་མཉམ་བཞག་སྦེ་སྡོད་ནི། མི་ན་བ་གནས་པའི་ལུས་སྦྱོང་ལེའུ་གཉིས་པ་འཕོ་བ་དགེ་བའི་གི་ལུས་སྦྱོང་འདི་སྤྱན་འབུལ་ཕུལ་ནི། འཕོ་བ་དགེ་བའི་གི་ལུས་སྦྱོང་གི་ལག་ལེན་འདི་ཡང་འཕོཝ་བུང་བསྡམས་ཞིནམ་ལས་འཕོཝ་གཡས་ཁ་ཐུག་ཚར་གསུམ་དགྱེ་ནི་དང་གཡོན་ཁ་ཐུག་ཚར་གསུམ་དགྱེ་ནི། ལྟག་ལས་མར་བལྟ་སྟེ་ཚར་གསུམ་འབད་ནི། མར་ལས་ཡར་སྦེ་ཚར་གསུམ་འཐེན་ནི། དེ་ལས་ལགཔ་གཡསཔ་འདི་འགྲོས་ཀྱིས་སྦེ་ཡར་སེང་དགོ། ལགཔ་ཡར་སེང་བའི་གི་སྐབས་སུ་ལུ་སེམས་ཁ་ལས་གྱངས་ཁ་གཅིག་གཉིས་གསུམ་བཞི་ལྔ་ཟེརཝ་ད་ཡར་རྣམ་ཅོ་གི་ཐད་འཕྲང་ལུ་ལྷོདཔ་སྦེ་འབད་དགོ། ཏེ་ཡར་ལས་མར་འབག་འོངམ་ད་གཅིག་གཉིས་གསུམ་བཞི་ལྔ་ཟེར་མར་འབག་ནི། དེ་བཟུམ་སྦེ་ར་གཡས་ཁ་ཐུག་ལུ་ཚར་གསུམ་དང་གཡོན་ཁ་ཐུག་ལུ་ཚར་གསུམ་འབད་དགོ། སྒྱུར་བའི་གི་ལུས་སྦྱོང་འདི་ནང་ལུ་ནང་གསེས་ཀྱི་ལེའུ་གསུམ་ཡོདཔ་ཨིན། ལེའུ་ཐ་མ་འདི་མར་ལགཔ་གཉིས་ས་ཁར་སྦྱར་ཏེ་གི་སྦེ་དེ་ལས་མར་ས་ཁ་ལུ་མནན་ཙམ་སྦེ་སྦེ་སྦེ་དེ་ལས་མར་ལས་སྦེ་ཡར་བྱང་ཁོག་ཁར་ལྷོདཔ་ད་ཕར་ལྟ་འཐེན། དེ་ལས་ཀི་ལི་ཆེ་ལོག་གུ་བརྡུང་སྟེ་གི་སྦེ་ཚར་གསུམ་འབད་ནི། མི་ན་བ་གནས་པའི་གི་ལུས་སྦྱོང་ལེའུ་གསུམ་པ་རྣ་བ་སྤུངས་རེག་འདི་སྤྱན་འབུལ་ཕུལ་ནི། རྣ་བ་སྤུངས་རེག་གི་ལུས་སྦྱོང་འབད་བའི་སྐབས་སུ་ལུ་རྣམ་ཅོ་འདི་ཕྱག་ལྟག་གཡས་པའི་གི་གུ་ལུ་བཀལ་ཏེ་གི་སྦེ་གཡས་སྐོར་སྦེ་ཚར་གསུམ་བསྒྱིར་ནི། ཨ་ནི་འདི་འགྲོས་ཀྱིས་སྦེ་འབད་དགོཔ་ཨིན། ཏེ་མི་ལ་ལུ་གིས་མགུ་འཁོར་ནི་ཡོད། ཏེ་མགུ་འཁོར་མི་ཚུ་གིས་ཏེ་ཤུགས་སྦེ་མ་འབད་བར་གོ་ལེ་སྦེ་འབད་ནི། ཏེ་གཡས་ཚར་གསུམ་ཚངམ་ད་ལུ་དེ་ལས་རྣམ་ཅོ་གཡོནམ་འདི་ཕྱག་ལྟག་གཡོནམ་གུ་བཀལ་ཏེ་གི་སྦེ་གཡོན་ཁ་ཐུག་ལུ་ཚར་གསུམ་བསྒྱིར་ནི། དེ་ལས་མགུ་ཏོ་ལྟག་བཀལ་བཏང་སྦེ་མང་ཁལ་མར་བྱང་ཁོག་གུ་ལུ་ཚར་གསུམ་སྒུར་ནི། དེ་ལས་མང་ཁལ་ཕྱག་ལྟག་གཡས་པའི་གུ་བཀལ་ཏེ་གཡས་སྐོར་སྦེ་མགུ་ཏོ་ཚར་གསུམ་བསྒྱིར་ནི། དེ་བཟུམ་སྦེ་ར་གཡས་སྐོར་ཚར་གསུམ་ཚངམ་ད་མང་ཁལ་ཕྱག་ལྟག་གཡོན་པའི་གུ་བཀལ་ཏེ་གི་སྦེ་གཡོན་སྐོར་ཚར་གསུམ་བསྒྱིར་དགོ། གཡོན་སྐོར་ཚར་གསུམ་ཚང་ཞིནམ་ལས་མིག་ཏོ་གཡས་ཁ་ཐུག་ཚར་གཅིག་བལྟ། གདོང་ཕྲང་སྟེ་ཚར་གསུམ་བལྟ་ནི། དེ་ལས་གཡོན་ཁ་ཐུག་བལྟ་སྟེ་གི་སྦེ་གདོང་ཕྲང་སྟེ་གི་སྦེ་ཚར་གསུམ་བལྟ་ནི། མི་ན་བ་གནས་པའི་ལུས་སྦྱོང་ལེའུ་བཞི་པ་ལག་སོར་མགུ་སྐོར་འདི་སྤྱན་འབུལ་ཕུལ་ནི། ལགཔ་རྒྱ་གྲམ་སྦེ་སྡོད་ཞིནམ་ལས་ལགཔ་གཡསཔ་གིས་སྦེ་མགུ་ཏོ་གཡས་སྐོར་ཚར་གསུམ་འཕུར་ནི། དེ་བཟུམ་སྦེ་ར་གཡོན་སྐོར་སྦེ་ཚར་གསུམ་འཕུར་ནི། དེ་ལས་ལགཔ་གཡོནམ་གིས་གཡས་སྐོར་སྦེ་ཚར་གསུམ་འཕུར་ནི། དེ་བཟུམ་སྦེ་ར་ལགཔ་གཡོནམ་གིས་གཡོན་སྐོར་སྦེ་ཚར་གསུམ་འཕུར་ནི། དེ་ལས་ལགཔ་གཉིས་ཆ་ར་གིས་སྦེ་མགུ་ཏོ་གཡས་སྐོར་སྦེ་ཚར་གསུམ་དང་གཡོན་སྐོར་སྦེ་ཚར་གསུམ་འཕུར་དགོ། དེ་ལས་ལགཔ་ཕར་བརྐྱང་སྦེ་ཕྱག་ལྟག་གུ་ཤུགས་སྦེ་བརྡུང་ནི། ལགཔ་ཕྱག་ལྟག་གུ་བརྡབ་པའི་སྐབས་སུ་ལགཔ་གཡསཔ་ཕྱི་ལས་སྦེ་འོང་དགོ། དེ་ལས་ལགཔ་རྡོ་རྗེ་རྒྱ་གྲམ་སྦེ་ཕྱི་ཁར་བསྒྲེང་སྟེ་བྱང་ཁོག་གུ་ཚར་གསུམ་བརྡུང་དགོ། མི་ན་བ་གནས་པའི་ལུས་སྦྱོང་ལེའུ་ལྔ་པ་སྐྱིལ་ཀྲུང་བཤིག་པ་འདི་སྤྱན་འབུལ་ཕུལ་ནི། ལུས་སྦྱོང་འདིའི་སྐབས་སུ་དབུ་བཟུང་ཞིནམ་ལས་རྐངམ་སྐྱིལ་ཀྲུང་བཤིགཔ་ཅིག་ཨ་བུ་ས་ཁར་བརྡུང་སྦེ་ཡར་ལོང་དགོ། ཡར་ལོངམ་ཅིག་རྐངམ་གཡསཔ་ཨ་བུ་གུ་བརྡུང་སྟེ་གི་སྦེ་གདོང་ཁར་ཚར་གསུམ་སྤྲུག་དགོ། དེ་བཟུམ་སྦེ་ར་གཡོནམ་འདི་གིས་རྒྱབ་ཁ་ལུ་གཡོན་སྐོར་སྦེ་ཚར་གསུམ་སྤྲུག་ནི། སྤྲུག་ཚརཝ་ཅིག་ཨ་བུ་གུ་བརྡུང་སྦེ་དོ་རུང་གདོང་ཁར་ཚར་གསུམ་རྒྱབ་ཁར་ཚར་གསུམ་འབད་ནི། དེ་ལས་རྐངམ་གཡསཔ་འདི་གིས་ཡར་ལྟ་སྟེ་ཚར་གསུམ་འཐེན་ནི། དེ་ལས་དེ་བཟུམ་སྦེ་ར་གདོང་ཁར་ཚར་གསུམ་སྤྲུག། རྒྱབ་ཁར་ཚར་གསུམ་སྤྲུག་ནི། དོ་རུང་རྐངམ་གཡོནམ་འདི་གིས་ཡར་ཞུ་མར་ཞུ་ཚར་གསུམ་འབད། གདོང་ཁར་ཚར་གསུམ་སྤྲུག་ནི། དེ་བཟུམ་སྦེ་ར་རྐངམ་གཡསཔ་འདི་གིས་རྒྱབ་ཁར་ཚར་གསུམ་སྤྲུག་ནི། ན་བར་གནས་པའི་ལུས་སྦྱོང་ལེའུ་དྲུག་པ་ཁུ་ཚུར་གྱེན་སྒྲིལ་འདི་སྤྱན་འབུལ་ཕུལ་ནི། ཁུ་ཚུར་གྱེན་སྒྲིལ་གྱི་སྐབས་སུ་དབུ་བཟུང་ཞིནམ་ལས་ལགཔ་ཕར་སྤྲིང་སྦེ་ལོག་བྱང་ཁོག་གུ་བརྡབ་དགོ། ལགཔ་བྱང་ཁོག་གུ་བརྡབ་པའི་སྐབས་སུ་ཤུགས་སྦེ་བརྡབ་དགོ། དེ་སྦེ་ལགཔ་བརྐྱང་ཚར་གསུམ་བརྡབ་ཞིནམ་ལས་མཛུབ་བརྐྱངམ་དེ་གིས་སྦེ་ཚར་གསུམ་བྱང་ཁོག་གུ་བརྡུང་དགོ། དེ་ལས་མཇུག་ར་ལགཔ་མར་ལས་སྦེ་གདོང་ཁ་ལས་སྦེ་ཞབས་པ་དགོངས་ཞིནམ་ད་ལས་ཏེ་ལགཔ་ཐལ་མོ་སྦྱར་ཏེ་ཕུ་ནི། ཨ་ནི་འདི་ཚར་གསུམ་འབད་དགོ། མི་ན་བར་གནས་པའི་ལུས་སྦྱོང་ལེའུ་བདུན་པ་གྲུ་མོ་བརྐྱང་པ་འདི་སྤྱན་འབུལ་ཕུལ་ནི། དབུ་བཟུང་ཞིནམ་ལས་ཡར་ལོང་དགོ། ཡར་ལོངམ་ཅིག་གཡས་ཁ་ཐུག་ལུ་དགྱེ་ནི། དེ་སྦེ་གཡས་དང་གཡོན་ལུ་དགྱེ་བའི་སྐབས་སུ་ལུ་གཡས་ཁ་ཐུག་དགྱེ་བའི་སྐབས་སུ་ལུ་གཡོན་ཁ་ཐུག་གི་རྒྱབ་འཐོམ་སྦེ་དགྱེ་དགོ། གཡོན་ཁ་ཐུག་དགྱེ་བའི་སྐབས་སུ་ལུ་གཡས་ཁ་ཐུག་གི་ཟུར་འཐོམ་སྦེ་དགྱེ་དགོཔ་ཨིན། དེ་སྦེ་གཡས་ཁ་ཐུག་ལུ་ལྔ་དང་གཡོན་ཁ་ཐུག་ལུ་ལྔ་འབདཝ་ད་ལུ་ཚར་10་གཡས་གཅིག་གཡོན་གཅིག་འབད་དགོཔ་ཨིན། མི་ན་བར་གནས་པའི་ལུས་སྦྱོང་མཇུག་ར་བརྐྱང་བསྐུམ་ཟུང་འཇུག་འདི་སྤྱན་འབུལ་ཕུལ་ནི། དབུ་བཟུང་ཞིནམ་ལས་རྐངམ་མར་སྤྲིང་རྟིང་པ་ཨ་ཙི་ཡར་འཐུ། ཚར་10་བརྐྱང་བསྐུམ་ཟུང་འཇུག་འབད་དགོ། གསུམ། བཞི། ལྔ། དྲུག། བདུན། བརྒྱད། དགུ། 10། གསོ་བའི་ལྷན་ཁག་གི་འོག་ལུ་ཡོད་པའི་ནང་སྨན་ཞབས་ཏོག་ལས་ཁུངས་ཀྱི་ཁ་ཐུག་ལས་གསོ་རིག་ཞི་གནས་དང་ལུས་སྦྱོང་གི་ལས་རིམ་འདི་དེ་ཅིག་སྦེ་སྤྱན་འབུལ་ཕུལ་ཚརཝ་ཨིན། ང་བཅས་ཀྱི་ལས་རིམ་འདི་གིས་མི་མང་ག་ར་ལུ་ཕན་ཐོགས་བྱུང་ཚུགསཔ་འོང་ནི་གི་རེ་བ་ཡོད།